ད་ཨ་ནི་གི་སེ་ཤན་ནང་འབདན་ང་བཅས་སི་མཱརཊ་གི་པེ་ཊོལ་པེ་ཀེཇ་ང་བཅས་མོ་བཱའིལ་ནང་ལུ་སི་མཱརཊ་མོ་བཱའིལ་ནང་ལུ་ག་དེ་སྦེ་བཙུགས་ནི་ཨིན་ན་གི་སྐོར་ལས་ཨིན་ལགས། ད་ཨ་ནི་བཙུགས་ནི་གི་དོན་ལུ་ང་བཅས་ཧེ་མ་ར་ང་བཅས་ར་གི་ད་གུ་གཱལ་ཌ་རའིབ་ནང་ལུ་ཤེར་འབད་དོ་མི་ལགས། ནིའུ་པེ་ཊོལ་པེ་ཀེཇ་འདི་ནཱ་གིས་ཌའུན་ལོཌ་འབད་སྦེ་ལེབ་ཊོབ་ནང་བཞག་དགོ་ཟེར་ཞུ་ནི། ད་ཝནསི་ནཱ་གིས་ནཱ་ལེབ་ཊོབ་ནང་ལུ་ཌའུན་ལོཌ་འབད་ཞིནམ་ལས་ནཱ་གི་མོ་བཱའིལ་འདི་ལེབ་ཊོབ་དང་གཅིག་ཁར་USB་གི་ཀེ་བཱལ་གྱིས་ཀ་ནེཀཊ་འབད་དགོ་ལགས། ད་ད་ལྟོ་ང་ཀ་ནེཀཊ་འབད་གེ། སོ་ང་གིས་ཀ་ནེཀཊ་ཡར་སོ་ཡི། ད་ཀ་ནེཀཊ་འགྱོ་ཞིནམ་ལས་ནཱ་གིས་ཨ་ནི་ནིའུ་པེ་ཊོལ་པེ་ཀེཇ་འདི་ནཱ་གིས་ཀོ་པི་འབད་སྦེ་འོག་ལུ་མོ་བཱའིལ་གྱི་ནང་ན་ལུ་ཨིན་ཊར་ནཱལ་སི་ཊོ་རེཇ་ནང་ལུ་པེསཊ་འབད་ནི་ལགས། སོ་ཝནསི་པེསཊ་འབད་ཞིནམ་ལས་འདི་ནཱ་གི་མོ་བཱའིལ་འདི་ཌིསི་ཀ་ནེཀཊ་ལེབ་ཊོབ་ནང་ལས་ཌིསི་ཀ་ནེཀཊ་འབད་རུང་བཏུབ་ལགས། ད་ཝནསི་ནཱ་གི་མོ་བཱའིལ་འདི་ནང་ལུ་ཀོ་པི་པེསཊ་འབད་ཞིནམ་ལས་འདི་ནཱ་གི་མོ་བཱའིལ་ནང་ལུ་འགྱོ་སྦེ་ལགས། ནཱ་གི་མོ་བཱའིལ་ནང་ལུ་མར་སི་མཱརཊ་མོ་བཱའིལ་འདི་ཨོ་པཱན་འབད་ནི་ལགས། སི་མཱརཊ་མོ་བཱའིལ་འདི་ཨོ་པཱན་འབད་ནི། སོ་སི་མཱརཊ་མོ་བཱའིལ་འདི་ཨ་ནཱ་འདུག། སོ་སི་མཱརཊ་མོ་བཱའིལ་ནང་ཊེབ་ཚར་གཅིག་འབད་ནམ་ཅིག་ཨོ་པཱན་འགྱོ་འོང་ལགས། སོ་སི་མཱརཊ་མོ་བཱའིལ་ཊེབ་ཚར་གཅིག་འབད་གེ་ཨོ་པཱན་འབད་ཡོད། སོ་ང་བཅས་ཀྱི་ཧེ་མ་གི་ཌེ་ཊ་མོ་ར་ཨ་ནཱ་ཡོད། སོ་གསརཔ་འདི་ག་དེ་སྦེ་བཙུགས་ནི་སྨོ་ཟེར་བ་ཅིན་ལགས། ད་ཅི་ང་བཅས་ཀྱིས་ཀོ་པི་ཨིན་ཊར་ནཱལ་སི་ཊོ་རེཇ་ནང་ལུ་ཀོ་པི་པེསཊ་འབད་བཞག་མི་འདི་ག་དེ་སྦེ་ཀ་ནེཀཊ་འབད་ནི་སྨོ། ཨ་ནཱ་ཀ་ནེཀཊ་ཟེར་མི་ནང་ལུ་ཀ་ནེཀཊ་ཟེར་མི་ནང་ལུ་ཚར་གཅིག་ཀ་ནེཀཊ་གནང་ད་པ་ཅིན་ཨ་ནཱ་སི་མཱརཊ་ཌེསི་ཊོབ་ཅིག་ཐོན་ཏེ་འོང་ལགས། ད་ཨ་ནི་སི་མཱརཊ་ཌེསི་ཊོབ་ཅིག་ནང་ལུ་ཊེབ་འབད་ད་འབད་དགོ་ལགས། དོ་རུང་འབད་དགོ། སོ་ཨ་ནཱ་ཀི་ལིཀ་ཊེབ་འབདཝ་ཅིག་ང་བཅས་ཀྱི་ཌེ་ཊ་མོ་ཌུལ་འདི་ཐོན་ཏེ་འོང་ཟེར་ཞུ་ནི་ལགས། ང་བཅས་ཀོ་པི་པེསཊ་འབད་མི་ཌེ་ཊ་མོ་ཌུལ་འདི་ཨ་ནཱ་ལུ་ཐོན་ཏེ་འོང་ཟེར་ཞུ་ནི་ལགས། སོ་ང་བཅས་ཀྱི་ཨ་ནི་WCNP_data module འདི་གསརཔ་ཨིན། ཏེ་ང་བཅས་ཡར་ལྟ་གེ་འདི་ཨ་ནི་Bhutan Smart Data Module V4 ཟེར་མི་འདི་ཨིན་མས་ལགས། སོ་ང་བཅས་ཨ་ནི་འདི་ཌི་ལིཊ་འབད་རུང་བཏུབ་ལགས། ད་ཌི་ལིཊ་འབད་ནི་དོན་ལུ་འདི་ང་བཅས་ཀྱིས་ཨ་ནི་འདི་ལེཕཊ་ཁ་ཐུག་སུ་འབད་ད་པ་ཅིན་ཨ་ནི་ཌི་ལིཊ་འབད་ནི་གི་ཨོབ་ཤཱན་ཅིག་ཐོན་འོང་ལགས། ཨ་ནི་འབདཝ་ད་ཐེངཀ་ཡུ་ལགས།